བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལཝ་དང་གཅིག་ཁར་ལུ་ལས་རིམ་གཟིགས་མི་ཡོངས་ལུ་ཏེ་བསོད་ནམས་ལྷ་མོ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི། ད་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཕྱི་འགྱོ་བའི་འགོ་ཚུགས་ནང་ལས་ཕར་གཟིགས་ཞིབ་གནང་མི་དང་འབྲེལ་ཏེ་བསམ་གྲུབ་ལྗོངས་མཁར་ལུ་ཕེབས་གནང་སྟེ་སྦེ་ཡོདཔ་ཨིན། ལྡོག་ཕྱོགས་ཚོགས་པ་གིས་གཞུང་ལུ་ཤུལ་ལས་འགྲོ་འགྲུལ་བཀག་དམ་འདི་ཚུ་དུས་ཡུན་ཐུང་སུ་ཅིག་དང་སྟབས་བདེ་ཏོག་ཏོ་སྦེ་བཟོ་དགོ་པའི་ཞུ་བ་འབད་ནུག། མཐོ་རིམ་སློབ་གྲྭ་དང་སྤེལ་ཁང་ལ་ལུ་ཅིག་གིས་སློབ་ཕྲུག་དང་སྦྱོང་བརྡར་འབད་མི་ཚུ་ལུ་ཁྱབ་བསྒྲགས་འབད་དེ་ཡོད་པའི་གི་དུས་ཚོད་ཁར་ལུ་སྙན་ཞུ་འབད་དགོཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཕྱི་འགྱོ་བའི་གི་ས་འགོ་ཚུགས་ནང་ལས་ཕར་གཟིགས་ཞིབ་གནང་མི་དང་འབྲེལ་ཏེ་བསམ་གྲུབ་ལྗོངས་མཁར་ལུ་ཕེབས་གནང་སྟེ་སྦེ་ཡོདཔ་ཨིན། མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་བློན་ཆེན་བློ་གྲོས་ཚེ་རིང་ཡོདཔ་ཨིན་མས། ད་རེས་མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ཆོས་གླིང་ལུ་བྱོན་ཏེ་དྲུང་ཁག་གི་ནད་ཡམས་ལས་བྱེད་ཚོགས་ཆུང་ལུ་མཇལ་འཕྲད་གནང་ཡི། བསམ་གྲུབ་ལྗོངས་མཁར་ལུ་བཞུགས་པའི་རིང་མི་དབང་མངའ་བདག་རིན་པོ་ཆེ་གིས་བསམ་གྲུབ་ལྗོངས་མཁར་གྱི་ནད་ཡམས་ལས་བྱེད་ཚོགས་ཆུང་ལུ་འགྲོ་འགྲུལ་བཀག་དམ་གྱི་དུས་མཐུན་སྙན་ཞུ་ཚུ་གསན་པའི་ཁར་ཇོ་མོ་གཙང་ཁ་ལུ་བྱོན་ཞིནམ་ལས་དྲུང་ཁག་ནད་ཡམས་ལས་བྱེད་ཚོགས་ཆུང་དང་འདུན་བཟང་སྟེ་ཕྱག་ཞུ་མི་ཚུ་དང་ཕྱད་གནང་ཡོདཔ་མ་ཚད་དྲུང་ཁག་དེ་ནང་གི་གནས་སྟངས་ཚུ་ཡང་གཟིགས་ཞིབ་གནང་ནུག། ད་རེས་བསམ་གྲུབ་ལྗོངས་མཁར་གྱི་ས་གནས་མང་ཤོས་ཅིག་ར་འགྲོ་འགྲུལ་བཀག་དམ་གྱི་འོག་ལུ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལུ་མ་བྱོན་པའི་ཧེ་མ་མི་དབང་མངའ་ཞབས་མཆོག་གིས་དགེ་ལེགས་ཕུག་ལུ་བཞུགས་ཡོདཔ་ད་དེ་ཁར་མི་དབང་མཆོག་གིས་བློན་ཆེན་དང་གསར་སྤང་གི་ནད་ཡམས་ལས་བྱེད་ཚོགས་ཆུང་དེ་ལས་འགྲོ་འགྲུལ་བཀག་དམ་གྱི་སྐབས་རྫོང་ཁག་དེ་ནང་གི་ས་གནས་ཁག་ཚུ་ནང་ཕྱག་ཞུ་མི་བདེ་སྲུངཔ་ཚུ་དང་གདོང་བཟང་སྟེ་ཕྱག་ཞུ་མི་ཚུ་ལུ་མཇལ་འཕྲད་གནང་ཡི། མཇལ་འཕྲད་ཀྱི་སྐབས་མི་དབང་མངའ་ཞབས་མཆོག་གིས་ནད་གཞི་ཀོ་བིཌ་19གི་སྐོར་ལས་ཚན་རིག་གི་གྲུབ་འབྲས་གསརཔ་དང་རྒྱལ་སྤྱིའི་གནས་སྟངས་ཚུ་དུས་མཐུན་འབད་སྡོད་ནི་དེ་གནམ་མེད་ས་མེད་ཁག་ཆེ་ཟེར་ཨིན་པའི་ཁར་དེ་ལས་ཐོབ་པའི་རིག་པ་དང་ཡོན་ཏན་དེ་ཚུ་ནད་ཡམས་འཛིན་སྐྱོང་གི་དོན་ལུ་ང་བཅས་རའི་ཐབས་བྱུས་ཚུ་ནང་བཙུགས་དགོཔ་དེ་ཁག་ཆེ་ཟེར་གསུངས་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་དང་པའི་སྤྱི་ཚེས་23ལས་ར་ནད་གཞི་ཀོ་བིཌ་19ལུ་བརྟེན་གནོད་སྐྱོན་རྐྱབ་སྟེ་ཡོད་པའི་ས་གནས་སྤུ་ན་ཁ་དང་དབང་འདུས་ཕོ་བྲང་རྩི་རང་དང་གསར་སྤང་ཚུ་ནང་བྱོན་ཞིནམ་ལས་རྫོང་ཁག་གི་ནད་ཡམས་ལས་བྱེད་ཚོགས་ཆུང་ཚུ་དང་བདེ་སྲུངཔ་ཚུ་དེ་ལས་གདོང་བཟང་སྟེ་ཕྱག་ཞུ་མི་ཚུ་དང་གཅིག་ཁར་ཕྱག་ལཱ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆོས་དབྱིངས་རྒྱ་མཚོ་གིས་སྙན་ཞུ་འབདཝ་ཨིན། ལྡོག་ཕྱོགས་ཚོགས་པ་གིས་གཞུང་ལུ་ཤུལ་ལས་འགྲོ་འགྲུལ་བཀག་དམ་འདི་ཚུ་དུས་ཡུན་ཐུང་སུ་ཅིག་དང་སྟབས་བདེ་ཏོག་ཏོ་སྦེ་བཟོ་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ནད་ཡམས་འཛིན་སྐྱོང་འཐབ་ནི་གི་དོན་ལུ་ལྡོག་ཕྱོགས་ཚོགས་པ་གིས་གཞུང་ལུ་རྒྱབ་སྣོན་ཁག་གསུམ་ཕུལ་མི་གི་གྲས་ལས་གཅིག་ཨིན་མས། ཏེ་གཟའ་སྤེནམ་གི་ཚེ་འབྲུག་ཕུན་སུམ་ཚོགས་པ་གིས་གནས་ཚུལ་གསར་བཏོན་ཅིག་བཏང་མི་ནང་ལུ་ད་ལས་ཕར་མི་སེར་དང་རྒྱལ་ཁབ་ཀྱི་དཔལ་འབྱོར་ལུ་བྱེམ་མ་ཕོགཔ་སྦེ་བཞག་ནི་གི་དོན་ལུ་ནད་ཡམས་འཛིན་སྐྱོང་གི་ཐབས་ལམ་ཚུ་ནན་ཏན་ར་བསྐྱར་ཞིབ་འབད་དེ་གསོ་རན་ཡི་ཟེར་ཨིན་མས། དེ་ལས་རྒྱབ་སྣོན་བཞེས་མི་གཉིས་པ་དེ་ཡང་འགྲོ་འགྲུལ་བཀག་དམ་གྱི་སྐབས་ལུ་གསོ་བའི་གཅེས་སྐྱོང་གི་ཞབས་ཏོག་ཚུ་ཡར་དྲག་གཏང་དགོཔ་དང་དཔལ་འབྱོར་གྱི་ལས་སྡེ་གཙོ་བོ་ཚུ་གི་དོན་ལུ་བསྐྱར་གསོའི་འཆར་གཞི་ཚུ་བརྩིས་ཏེ་དཔལ་འབྱོར་གསོ་བཅོས་ཀྱི་འཆར་གཞི་ཡོངས་རྫོགས་ཅིག་བཟོ་དགོཔ་སྦེ་ཨིན་མས། ནད་ཡམས་འདི་ཐོནམ་ཅིག་ནད་ཡམས་ངོས་འཛིན་འབད་ནི་འབད་རུང་འདྲ། དེ་ལས་བརྟག་ཞིབ་འབད་ནི་འབད་རུང་འདྲ། དེ་ལས་ཟུར་བཞག་ནང་བཞག་ནི་འབད་དེ་འབད་རུང་འདྲ། འདི་ཚུ་གི་ལམ་ལུགས་འདི་ཚུ་ག་ར་ང་བཅས་ཀྱིས་ཏེ་ལེགས་བཅོས་འབད་དེ་གིས་སྦེ་ཏེ་འགྲོ་འགྲུལ་བཀག་དམ་འདི་ག་དེ་ཏེ་དུས་ཡུན་ཐུང་ཀུ་བཞག་ཚུགས་པའི་གི་ཏེ་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་གཉིས་པ་འདི་ང་བཅས་ར་འགྲོ་འགྲུལ་བཀག་དམ་གྱི་ཐོནམ་ཅིག་ཏེ་སྨན་ཁང་གི་ཞབས་ཏོག་ལུ་ཐོ་ཕོགཔ་ཨིན་པས་ལགས། དེ་གི་ནང་དོན་ཉིད་ལས་ཡང་ཏེ་ང་བཅས་ར་མི་ལ་ལུ་ཅིག་ནད་གཞི་ཡོད་པའི་གུ་ལུ་ཏེ་སྨན་བཅོས་དུས་རྒྱུན་དུ་འབད་དགོཔ་ཐོན། དེ་གུ་ལུ་ག་དེམ་ཅིག་སྦེ་ཏེ་ནད་ཡམས་འདི་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལོགས་སུ་སྦེ་སྨན་བཅོས་འབད་ས་དང་ཟུར་བཞག་འབད་ས་གི་ཞབས་ཏོག་དགོ་པས་ཞུ་ནི་ལགས། ད་གསུམ་པ་འདི་ད་ང་བཅས་ར་དཔལ་འབྱོར་འདི་ཏེ་བསྐྱར་བཟོ་འབད་ནི་འདི་གནམ་མེད་ས་མེད་དུས་ཚོད་རན་ཆི་ནུག་ཟེར་ཞུ་ནི་ལགས། ད་གཞུང་གི་ཁ་ཐུག་ལས་དཔལ་འབྱོར་བསྐྱར་བཟོ་གི་འཆར་གཞི་ཆ་ཚང་ཅིག་བཟོ་བའི་གུ་ལུ་ཏེ་ཁག་ཆེ་བའི་གི་ཏེ་ལས་སྡེ་ཟེརཝ་ད་ལུ་ད་ལྟ་བཤལ་མས། བཟོ་སྐྲུན་མས། ང་བཅས་ར་བཟོ་གྲྭ་འཕྲུལ་དབང་འདི་ཚུ་མས། ཚོང་ལས་ཆུང་ཀུ་འདི་ཚུ་མས། དེ་རེ་ཕྱིར་ཚོང་འདི་ཚུ་མས། ད་ཨ་ནི་འདི་ཚུ་ལོག་སྟེ་ཏེ་ང་བཅས་ཀྱིས་ཏེ་འགོ་བཙུགས་ནི་གི་དོན་ལས་གྲ་སྒྲིག་འདི་མཛད་ནི་ཏེ་གནམ་མེད་ས་མེད་ཁག་ཆེ་བའི་ཡར་སོ་ནུག་ཟེར་ཞུ་ནི་ལགས། ཐིམ་ཕུག་གི་ཁྲིམས་སྲུང་འགག་པ་ཚུ་གིས་ད་རེས་ཀྱི་འགྲོ་འགྲུལ་བཀག་དམ་གྱི་སྒྲིག་གཞི་ལས་འགལ་མི་མི་དགུ་བཟུང་ནུག། དེ་འབདཝ་ལས་ད་ལས་ཕར་ཁོང་ཆ་ཁྱབ་ལུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་འབངས་ཀྱི་བདེ་སྲུང་དང་ལྷོད་འཇགས་ཀྱི་བར་རྐྱེན་རྐྱབ་པའི་གི་ཉེས་འཛུགས་ཚུ་བཀལ་ནི་སྦེ་འདུག། ཏེ་ཁྲིམས་སྲུང་འགག་པ་ཚུ་དང་འཁྲིལ་བ་ཅིན་མི་ཚུ་གིས་འགྲོ་འགྲུལ་བཀག་དམ་གྱི་དུས་ཚོད་ཁར་ལུ་ཚོང་ལཱ་འཐབ་མི་དང་ཚོས་གཞི་རྨགཔ་སྦེ་ངོས་འཛིན་འབད་མི་གི་སྒྲིང་ཁྱིམ་ནང་ལུ་འཛུལ་མི་དང་ཕྱི་ཁར་ཐོན་འགྱོ་མི་དེ་ལས་ཤོ་དང་ཏག་སེ་རྐྱབ་མི་ཚུ་ཨིན་མས། ཨོ་ལོ་ཁ་ལུ་མི་གཉིས་ཀྱིས་ཚོས་གཞི་དམརཔོ་སྦེ་ངོས་འཛིན་འབད་མི་སྒྲིང་ཁྱིམ་ནང་ལུ་འཛུལ་བའི་སྐབས་ལུ་བཟུང་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་ཁོང་མི་ངོམ་གཉིསཔ་འདི་གིས་སྒྲིང་ཁྱིམ་འདི་ནང་ལུ་འཛུལ་བའི་སྐབས་སྒྲིང་ཁྱིམ་འདི་ཚོས་གཞི་དམརཔོ་ཨིནམ་མ་ཤེས་པས་ཟེར་ཨིན་མས། ཨིན་རུང་ཁོང་གཉིསཔ་འདི་ཟུར་བཞག་ནང་ལུ་བཞག་ནུག། དེ་ལས་བྷ་བི་ས་ལུ་ཚོང་པ་ཅིག་གིས་ཡང་འགྲོ་འགྲུལ་བཀག་དམ་གྱི་དུས་ཚོད་ཁར་ཚོང་འབྲེལ་འཐབ་ཡོད་ནི་དེ་གིས་བཟུང་ཡོདཔ་ཨིན་མས། ཏེ་འབད་འབདཝ་ནང་ལུ་མི་གཅིག་གིས་ཚོས་གཞི་དམརཔོ་སྦེ་ངོས་འཛིན་འབད་མི་སྒྲིང་ཁྱིམ་ནང་ལས་འཐོན་འགྱོ་བའི་སྐབས་ལུ་བཟུང་ནུག། ཁོང་ནད་ཡམས་ཀྱི་སྒྲིག་གཞི་ལས་འགལ་མི་ཚུ་ཡང་སྐྱེས་ལོ་18ལས་50གི་བར་ན་འབད་མི་ཚུ་ཡོདཔ་ད་ཁོང་ཆ་ཁྱབ་ཉེས་འཛུགས་ཕོག་པ་ཅིན་བཙོན་ཁྲིམས་ཟླ་ངོ་གསུམ་ལས་ལོ་1ཕོག་ནི་ཨིན་མས། དེ་བཟུམ་སྦེ་འབྱུང་བཞི་ནང་ལུ་ཡང་འགྲོ་འགྲུལ་བཀག་དམ་གྱི་དུས་ཚོད་ཁར་མི་ལྔ་ཤོ་སྟ་རྩེད་ཡོདཔ་སྦེ་བཟུང་ཡོདཔ་ད་ཁོང་ཆ་ཁྱབ་ལུ་རྒྱལ་དཔུང་བཞག་སྟེ་རྩེདམོ་རྩེད་པའི་ཉེས་འཛུགས་དང་འབངས་ཀྱི་བདེ་སྲུང་དང་ལྷོད་འཇགས་ཀྱི་བར་རྐྱེན་རྐྱབ་པའི་ཉེས་འཛུགས་བཀལ་ནི་སྦེ་འདུག། ཨིན་རུང་ཁོང་ཆ་ཁྱབ་ད་རེས་རྒྱབ་མི་བཙུགས་ཏེ་སྦེ་བཏང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་གནད་དོན་ཚུ་ཡང་འཕྲལ་ར་ཁྲིམས་ཀྱི་འདུན་ས་ལུ་བསྐྱལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། ཐིམ་ཕུག་ཁྲོམ་སྡེ་འོག་གི་སློབ་རིམ་10པ་དང་12པའི་སློབ་ཕྲུག་ཚུ་གིས་སྐྱེད་ཚལ་གྱི་ཆོས་རྒྱུགས་འདི་ཁོང་རའི་མེ་ག་ཛོན་གྱི་ས་གོ་ནང་ལུ་ངོས་འཛིན་འབད་དེ་ཡོད་པའི་གི་སློབ་གྲྭ་ཚུ་ནང་ལས་ཕར་རྐྱབ་ཚུགསཔ་སྦེ་གྲ་སྒྲིག་བཟོ་སྟེ་སྦེ་ཡོདཔ་ཨིན་མས། ཨིན་རུང་སློབ་ཕྲུག་ཚུ་གི་ཆོས་རྒྱུགས་འདི་ཁོང་རའི་སློབ་གྲྭ་དང་ཡང་ན་ཁོང་ར་སྡོད་སའི་གི་སྤྱོད་མཚམས་ཀྱི་ས་གོ་ནང་ལུ་ག་ཏེ་རྐྱབ་ནི་ཨིན་ན་ཏེ་ད་རེས་ཟླཝ་གི་སྤྱི་ཚེས་19གི་ནང་འཁོད་ལུ་གཏན་འཁེལ་བཟོ་དགོ་ནི་ཨིན་མས། དེ་ཡང་ཤེས་རིག་ལྷན་ཁག་གིས་ནད་ཡམས་ཀྱི་གནས་སྟངས་དང་འཁྲིལ་ཏེ་སྐྱེད་ཚལ་གྱི་ཆོས་རྒྱུགས་འགོ་འདྲེན་འཐབ་ནི་གི་ཐབས་ཤེས་བཏོན་ཏེ་ཡོད་ས་ལས་གཅིག་ཨིན་མས། ཏེ་སློབ་རིམ་10པ་དང་12པའི་སྐྱེད་ཚལ་གྱི་ཆོས་རྒྱུགས་དེ་ཡང་ད་རེས་ཀྱི་ཟླཝ་གི་སྤྱི་ཚེས་28ལས་འགོ་བཙུགས་ནི་སྦེ་ཡོདཔ་ཨིན་མས། ཕྱི་རུ་སློབ་གྲྭ་ནང་ལུ་སྡོད་མི་གི་མཐུན་རྐྱེན་མེད་མི་ཐིམ་ཕུག་བཟུམ་གྱི་ཁྲོམ་སྦོམ་ཚུ་ནང་ལས་ཕར་སློབ་ཕྲུག་ཚུ་གིས་སྐྱེད་ཚལ་གྱི་ཆོས་རྒྱུགས་དེ་ཁོང་ར་གི་སྤྱོད་མཚམས་ཀྱི་ས་གོ་ནང་ལུ་རྐྱབ་ནི་ཨིན་མས། སློབ་ཕྲུག་ཡར་ནོརཐ་མེ་ག་ཛོན་ནང་སྡོད་པའི་གི་སློབ་ཕྲུག་འདི་ཚུ་ག་ར་ཡར་ནོརཐ་མེ་ག་ཛོན་ནང་ཡོད་པའི་གི་སློབ་གྲྭ་ནང་ར་ཆོས་རྒྱུགས་རྐྱབ་ཚུགསཔ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཡར་ནོརཐ་མེ་ག་ཛོན་ནང་ལུ་སྡོད་པའི་སློབ་ཕྲུག་འདི་ཚུ་མར་ཌོག་ཊར་སྟོབས་རྒྱལ་ནང་ཡོད་དེ་འབད་རུང་མོ་ཏི་ཐང་ནང་གི་སློབ་ཕྲུག་འབད་དེ་འབད་རུང་ཅང་ཅི་ཕུག་གི་སློབ་ཕྲུག་འདི་འབད་དེ་འབད་རུང་ག་ར་ཡར་ནོརཐ་མེ་ག་ཛོན་གྱི་སློབ་གྲྭ་ཡང་ཅིན་བདེ་སྐྱིད་ཆོས་གླིང་སློབ་གྲྭ་ཡང་ཅིན་ཉི་མ་སློབ་གྲྭ་ནང་ལུ་འབད་ཚུགསཔ་ཟེར་ཞུ་ནི་ལགས། དེ་བཟུམ་སྦེ་ནད་ཡམས་ཀྱི་ཉེན་ཁ་ཆུང་བའི་གི་ས་གོ་ནང་ལུ་ཡོད་པའི་སློབ་གྲྭ་ཚུ་ནང་ལས་ཕར་སྐྱེད་ཚལ་གྱི་ཆོས་རྒྱུགས་འདི་ཞར་སློབ་གྲྭ་ནང་ར་སྡོད་མི་སློབ་ཕྲུག་ཚུ་ཨིན་པ་ཅིན་རང་སྲུང་ས་གོ་སྦེ་ཆོས་རྒྱུགས་བཀལ་ནི་ཨིན་རུང་ཉིན་ཕྱེད་བལྟ་མི་ཚུ་ཡང་རང་སྲུང་ས་གོ་སྦེ་བཞག་མི་སློབ་གྲྭ་ཚུ་ནང་ལུ་བཏང་ནི་ཨིན་མས། དེ་ལས་མཐའ་ཟུར་གྱི་ཉེན་ཁ་ཆེ་བའི་གི་སློབ་གྲྭ་ཚུ་ནང་ལས་ཕར་འབད་བ་ཅིན་སྐྱེད་ཚལ་གྱི་ཆོས་རྒྱུགས་སྐབས་ལུ་སློབ་ཕྲུག་ཆ་མཉམ་སློབ་གྲྭ་ནང་ལུ་རང་སྲུང་ས་གོ་སྦེ་བཞག་སྟེ་ཆོས་རྒྱུགས་རྐྱབ་བཅུག་ནི་སྦེ་འདུག། ཨིན་རུང་ནད་ཡམས་ཀྱི་ཉེན་ཁ་ཆེ་བའི་ཁྲོམ་ཁ་ལས་ཕར་དང་ཚོས་གཞི་དམརཔོ་གི་ས་གོ་ཚུ་ནང་ལས་ཕར་འབད་བ་ཅིན་སློབ་དཔོན་དང་སློབ་ཕྲུག་དེ་ལས་ཆོས་རྒྱུགས་ལེན་མི་ཚུ་རྫོང་ཁག་ནང་འཁོད་ཀྱི་ཉེན་སྲུང་ཡོད་པའི་གི་སློབ་གྲྭ་དང་ཡང་ན་གཞན་མི་རྫོང་ཁག་ཚུ་ནང་ལུ་སྤོ་ནི་སྦེ་འདུག། ག་དེམ་ཅིག་སྦེ་སྐྱེད་ཚལ་གྱི་ཆོས་རྒྱུགས་རྐྱབ་པའི་གི་སྐབས་ལུ་ནད་ཡམས་ཀོ་བིཌ་19ཐོབ་ཡར་སོང་པ་ཅིན་སློབ་གྲྭ་དེ་ནང་ལུ་ར་ནདཔ་ལོགས་སུ་སྦེ་བཞག་སའི་གི་ཁང་མིག་དང་ཆོས་རྒྱུགས་རྐྱབ་སའི་གི་ཁང་མིག་ཅིག་ངོས་འཛིན་འབད་དེ་ཆོས་རྒྱུགས་ཚུ་འཕྲོ་མཐུད་དེ་ར་རྐྱབ་བཅུག་ནི་ཨིན་མས། ཏེ་དུས་ཅི་སློབ་རིམ་10པ་དང་12པའི་སྐྱེད་ཚལ་གྱི་ཆོས་རྒྱུགས་འདི་སློབ་ཕྲུག་སྟོང་ཕྲག་26ལྷགཔ་ཅིག་གིས་རྐྱབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཆོས་ཉིད་སྒྲོལ་མ་གིས་སྙན་ཞུ་འབདཝ་ཨིན། འདས་པའི་བདུན་ཕྲག་དག་པ་ཅིག་ནང་ལུ་རྒྱལ་ཁབ་ནང་གི་བྱ་གསོ་སྐྱོང་འཐབ་མི་སོ་ནམ་པ་ཚུ་ལུ་སྒོང་རྡོག་མཁོ་འདོད་བཀོད་མི་སྒྲུབ་མ་ཚུགས་པའི་གི་གདོང་ལེན་བྱུང་སྟེ་སྦེ་ཡོདཔ་ཨིན་མས། ཨིན་རུང་ད་རེས་གནས་སྟངས་འདི་སོ་སོ་ཅིག་ལུ་སྦེ་ཐོན་ཏེ་ཡོདཔ་ཨིན་མས། དེ་ཡང་ད་རེས་བྱམོ་ཚུ་གིས་སྒོང་རྡོག་བུད་ནི་འགོ་བཙུགས་ཏེ་སྦེ་ཡོདཔ་ཨིན་རུང་སྒོང་རྡོག་ཚུ་ཕྱི་ལས་ནང་འདྲེན་འཐབ་མི་དང་འགྲོ་འགྲུལ་བཀག་དམ་ཚུ་ལས་བརྟེན་ཏེ་སོ་ནམ་པ་ཚུ་ལུ་སྒོང་རྡོག་བཙོང་མ་ཚུགས་པའི་གདོང་ལེན་བྱུང་སྟེ་སྦེ་འདུག། དེ་བཟུམ་སྦེ་གནས་སྟངས་འདི་ད་རེས་གསར་སྤང་ལུ་ཡང་ཐོན་ཏེ་སྦེ་ཡོདཔ་ཨིན་མས། གསར་སྤང་བྱ་གསོ་སྐྱོང་མཉམ་ལས་ཚོགས་པའི་ནང་ལུ་ད་རེས་སྒོང་རྡོག་ཤོག་ཁྲམ་སྟོང་ཕྲག་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་སྒོང་རྡོག་ཚུ་བཙོང་མི་ཚུགས་པས་ཟེར་བཤད་ཅི། སོ་ནམ་པ་གིས་ཨ་ནི་སྒོང་ཡར་སེང་ཟེར་མེན་ཟེར་ཞུ་ནི་ལགས། ང་གིས་འབད་བ་ཅིན་དེ་འདི་སྟབས་མ་བདེཝ་ཐོན་ཡི། ཏེ་ང་བཅས་ཀྱིས་གཅིག་ལུ་ཁ་སླབ་དགོ་པས་མེད། ཁ་བཏང་དགོ་པས་མེད། དེ་འབདཝ་ད་ང་བཅས་ཀྱི་གཞུང་གིས་འབད་རུང་སྲིད་བྱུས་ལེགས་ཤོམ་སྦེ་བརྩམས་ཚར་ཞིནམ་ལས་དེ་ལས་ཨ་ནི་མི་སེར་ལུ་ཡང་འབྲེལ་བ་འཐབ་སྦེ་ཏེ་ཨ་ནི་འབད་བ་ཅིན་འདི་ང་བཅས་ཀྱི་སྒྲུབ་ཐབས་ལུ་ང་བཅས་ཀྱི་རང་མགོ་རང་འདྲོངས་སྒྲུབ་ཐབས་ལུ་ཡང་ཏེ་གནམ་མེད་ས་མེད་ཕན་པ་འོང་ནི་ཨིན་པས། ད་རུང་མཉམ་ལས་ཚོགས་པ་གིས་བཀོད་མི་ནང་འགྲོ་འགྲུལ་བཀག་དམ་འབད་དེ་ཡོད་མི་དང་ནད་གཞི་ཉེན་སྲུང་གི་སྒྲིག་གཞི་དམ་དམ་སྦེ་ཡོད་ནི་དེ་གིས་སྒོང་རྡོག་ཚུ་ཐིམ་ཕུག་ལུ་བསྐྱལ་ནི་དེ་ལཱ་ཁག་འདུག་ཟེར་ཨིན་མས། དེ་མ་ཚད་ནང་འདྲེན་འབད་མི་སྒོང་རྡོག་ཚུ་ལྷོད་དེ་ཡོད་མི་དེ་གིས་ཁོང་ཆ་ཁྱབ་ལུ་ཧེང་སྐལ་ར་གདོང་ལེན་བྱུང་སྟེ་ཡོད་ཟེར་བཤད་ཅི། ང་བཅས་ཀྱི་ཡར་ཐིམ་ཕུག་ལུ་ད་རེས་ BLDC གི་CEO དང་གཅིག་ཁར་ཁ་སླབ་སྦེ་ཡར་ལས་ལེགས་ཤོམ་སྦེ་ར་ཏེ་ང་བཅས་ལུ་ཆ་རོགས་བྱིན་ནི་སྦེ་ཏེ་ཁོང་གིས་ཡང་ཐག་བཅད་ཡི། ཏེ་ང་བཅས་ནཱ་ལས་ཡར་བཏང་ནི་འབད་དོ་ཟེར་ཞུ་ནི་འདི་ཨིན་ལགས། ཏེ་འདི་ནང་ང་བཅས་ཞུ་དགོ་མི་གནད་དོན་ཅོག་ར་ཏེ་ང་བཅས་ནཱ་གི་འགོ་དཔོན་འདི་ཚུ་ལུ་ཏེ་ང་བཅས་ནཱ་ལས་ཡར་ཐིམ་ཕུག་ཐད་ཀར་དུ་བཏང་ཆོག་པའི་གི་གནང་བ་ཅིག་གནང་ཆོག་པ་ཅིན་གནམ་མེད་ས་མེད་ལེགས་ཤོམ་འགྱོ་ནི་མས། ཏེ་བར་ན་ཀོ་མ་ནེ་སྦེ་ཏེ་ཊཱན་ཤིཔ་སྦེ་འགྱོཝ་ད་ཤིང་ཅ་ལ་བཟུམ་སྦེ་མེན་པས། ང་བཅས་སྒོང་རྡོག་འདི། ཏེ་རྫོང་ཁག་སྒོ་ནོར་འགོ་དཔོན་གྱིས་སླབ་མི་ནང་ནང་འདྲེན་འབད་མི་སྒོང་རྡོག་ཚུ་དང་ཕྱདཔ་ད་ནང་འཁོད་ལས་ཐོན་པའི་སྒོང་རྡོག་གི་གོང་ཚད་ཚུ་མཐོ་ནི་དེ་གིས་སོ་ནམ་པ་ཚུ་ལུ་བཙོང་མ་ཚུགས་པའི་གདོང་ལེན་འབྱུང་བཅུག་སྟེ་ཡོདཔ་ཨིན་མས། BLDC དང་དེ་ལས་ང་བཅས་ཀྱི་ལའིབ་སི་ཊོག་ཌི་པཱརཊ་མེནཊ་ནང་སྙན་ཞུ་འབད་སྦེ་ང་བཅས་ཀྱིས་ཡར་བཀྲམ་སྤེལ་འབད་ནི་གི་རྒྱབ་སྐྱོར་ཕུལ་གེ་ཟེར་སླབ་ཅི་ལགས། ཨིན་དེ་གིས་འབད་རུང་ཏེ་ཁོ་ར་འདི་ཚུ་གོང་ཚད་ལུ་བརྟེན་ཏེ་འགྱོ་མ་བཏུབ་ཟེར་ཞུ་ནི། དེ་ཡང་ནང་འདྲེན་འབད་མི་སྒོང་རྡོག་ཊེ་རེ་གཅིག་ལུ་གོང་ཚད་དངུལ་ཀྲམ་320སྦེ་བཙོང་དོ་ཡོདཔ་ད་ནང་འཁོད་ལས་ཐོན་པའི་སྒོང་རྡོག་ཊེ་རེ་རེ་ལུ་གོང་ཚད་དམའ་ཤོས་ར་དངུལ་ཀྲམ་350ལས་འགོ་བཙུགས་ཏེ་བཙོངམ་ཨིན་མས། དེ་ལུ་སོ་ནམ་པ་ཚུ་གིས་སླབ་མི་ནང་གོང་ཚད་མར་ཕབ་འབད་དེ་བཙོང་པ་ཅིན་ཐོན་སྐྱེད་ཀྱི་འགྲོ་སོང་ར་མི་ཐོབ་པས་ཟེར་བཤད་ཅི། ཨིན་རུང་སྒོ་ནོར་འགོ་དཔོན་ཚུ་གིས་སོ་ནམ་པ་ཚུ་ལུ་འགྲོ་འགྲུལ་བཀག་དམ་འབད་མི་ལས་ཚུར་སྒོང་རྡོག་ཚུ་བཙོང་ནི་གི་རྒྱབ་སྐྱོར་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ནད་ཡམས་ལས་བྱེད་ཚོགས་ཆུང་དང་འཁྲིལཝ་ད་ལུ་མཐོ་རིམ་སློབ་གྲྭ་དང་སྤེལ་ཁང་ལ་ལུ་ཅིག་གིས་སློབ་ཕྲུག་དང་སྦྱོང་བརྡར་འབད་མི་ཚུ་ལུ་ཁྱབ་བསྒྲགས་འབད་དེ་ཡོད་པའི་གི་དུས་ཚོད་ཁར་ལུ་སྙན་ཞུ་འབད་དགོཔ་ཨིན་མས། ཏེ་སློབ་ཕྲུག་ཚུ་གིས་དུས་ཚོད་ཁར་སྙན་ཞུ་འབད་མ་ཚུགས་པ་ཅིན་འཛུལ་ཞུགས་ཀྱི་གྲལ་ཁ་ལས་ཆ་མེད་བཏང་ནི་དང་ཡང་ཅིན་ཐོ་བཀོད་ནང་ལས་ར་བཏོན་བཏང་ནི་ཟེར་བའི་གི་ཉེན་བརྡ་འབད་དེ་སྦེ་འདུག་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ནད་ཡམས་ལས་བྱེད་ཚོགས་ཆུང་གིས་རྒྱལ་ཁབ་ནང་འཁོད་ཀྱི་ལུང་ཕྱོགས་དང་རྫོང་ཁག་ནད་ཡམས་ལས་བྱེད་ཚོགས་ཆུང་ཚུ་ལུ་ཁོང་སློབ་ཕྲུག་དང་སྦྱོང་བརྡར་འབད་མི་ཚུ་ལུ་འཛུལ་ཞུགས་དང་ཐོ་བཀོད་ཀྱི་དོན་ལས་དོན་འགྱུར་གྱི་ཡི་གུ་ཚུ་བྱིན་དགོ་པས་སླབ་སྟེ་ཡོད་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་དང་ལག་གཡོག་ལྷན་ཁག་གིས་བཀོད་མི་ནང་སློབ་ཕྲུག་དང་སྦྱོང་བརྡར་འབད་མི་ཚུ་སློབ་གྲྭ་དང་སྤེལ་ཁང་ཚུ་ནང་ལས་ཕར་སྙན་ཞུ་འབད་ནི་གི་ཚེས་གྲངས་འདི་ནད་ཡམས་ཀྱི་གནས་སྟངས་དང་འཁྲིལ་ཏེ་ངོས་ལེན་འབད་ནི་སྦེ་བཞག་སྟེ་ཡོད་ཟེར་ཨིན་མས། ཨིན་རུང་ད་རེས་ཀྱི་ཐད་ཁར་ཡོངས་འབྲེལ་གྱི་ཐོག་ལུ་སློབ་སྟོན་འབད་ནི་འདི་འགོ་བཙུགས་ཏེ་ཡོདཔ་ཨིན་མས། ཏེ་ད་ཁོང་འོང་ཚུགས་མི་འདི་ཚུ་འདི་ཏེ་སྟབས་བདེ་མི་འདི་ཚུ་ལུ་འདི་ང་བཅས་ཀྱིས་སློབ་སྦྱོང་ཤ་ར་ར་བྱིན། ཏེ་འོང་མ་ཚུགས་མི་འདི་ཚུ་ལུ་ང་བཅས་ཀྱིས་ཏེ་ཁོང་ལུ་ང་བཅས་ཀྱིས་ཏེ་ཉེན་བརྡ་དང་འདི་ཚུ་ག་ནི་འབད་ནི་མེད། ཏེ་ཁོང་འདི་ཚུ་གི་དོན་ལས་ཏེ་ང་བཅས་སྡེ་ཚན་མངམ་སྦེ་ཡོད་མི་འདི་ཚུ་ཏེ་ང་བཅས་ཀྱིས་སློབ་སྦྱོང་གི་དུས་ཚོད་འདི་ཨ་ཙི་ཕར་འཕུལ་རྐྱབ། དེ་དང་གཅིག་ཁར་ལས་བྱེད་ཚོགས་ཆུང་གིས་འབྲེལ་ཡོད་ལས་སྡེ་ཚུ་གིས་སློབ་ཕྲུག་དང་སྦྱོང་བརྡར་པ་ཚུ་ཕྱི་སོ་སྦེ་སྙན་ཞུ་འབད་རུང་ངོས་ལེན་འབད་དགོ་པས་སླབ་སྟེ་ཡོད་ཟེར་ཨིན་མས། དེ་ཡང་ནད་ཡམས་ཀྱི་ཉེན་ཁ་ཆེ་སུ་ཡོད་པའི་ས་གནས་དང་འཚོ་གཞེས་དམའ་སྦེ་ངོས་འཛིན་འབད་མི་ས་གོ་ཚུ་ནང་ལས་ཕར་ཡོད་པའི་སློབ་ཕྲུག་དང་སྦྱོང་བརྡར་འབད་མི་ཚུ་ཟུར་བཞག་གི་མཐུན་རྐྱེན་ལངམ་སྦེ་མེད་ནི་དེ་གིས་དུས་ཚོད་ཁར་སྙན་ཞུ་འབད་ནི་ནང་ལུ་ལཱ་ཁག་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་དེ་ཆོས་དབྱིངས་རྒྱ་མཚོ་གིས་བསྡུ་ལེན་འབདཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཨོ་རྒྱན་སྣུམ་འཁོར་ཚོང་ལས་ཀྱི་རྩོད་གཞི་དེ་གཟའ་ལྷགཔ་གི་ཚེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། དེ་ཡང་ཨོ་རྒྱན་སྣུམ་འཁོར་ཚོང་ལས་ཀྱིས་སྤྱི་ལོ་2018ལས་2021གི་བར་ན་ལུ་སྣུམ་འཁོར་ཌམ་པར་ཊརཀ་75ཉོ་བའི་གི་སྐབས་ལུ་དངུལ་ཀྲམ་ས་ཡ་15དེ་ཅིག་གནས་པའི་གི་སྔོ་ལྗང་གི་ཁྲལ་བཏབ་ནི་ལས་ཟུར་ཡོད་པའི་གི་ཉེས་འཛུགས་བཀལ་ཏེ་འབད་འདུག། རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལ་བ་ཅིན་ཨོ་རྒྱན་སྣུམ་འཁོར་ཚོང་ལས་ཀྱིས་སྣུམ་འཁོར་ཌམ་པར་ཊརཀ་75ཉོ་བའི་སྐབས་ལུ་ཅ་དམ་གྱི་བཅའ་ཁྲིམས་དང་འཁྲིལ་ཏེ་འཛུལ་སྒོ་ནང་ལུ་གསལ་སྟོན་མ་འབད་བས་ཟེར་ཨིན་མས། དེ་འབདཝ་ལས་ཚོང་ལས་དེ་གིས་སྔོ་ལྗང་གི་ཁྲལ་ལས་ཟུར་བའི་ཁེ་ཕན་བྱུང་སྟེ་འདུག་ཟེར་ཨིན་མས། དེ་ཡང་ཅ་དམ་གྱི་བཅའ་ཁྲིམས་དང་འཁྲིལ་བ་ཅིན་ཌམ་པར་ཊརཀ་དང་འབྲེལ་བའི་གཞན་མི་སྣུམ་འཁོར་ཚུ་ཉོ་བའི་སྐབས་ལུ་སྔོ་ལྗང་གི་ཁྲལ་བརྒྱ་ཆ་10བཏབ་དགོཔ་སྦེ་བཀོད་དེ་འདུག། ད་རུང་བཅའ་ཁྲིམས་དང་འཁྲིལ་བ་ཅིན་ཁྲལ་ལས་ཟུར་མི་མི་ངོམ་དེ་གིས་ཅ་དམ་གྱི་ཁྲལ་བཏབ་དགོ་པའི་ཁར་ཉེས་བྱ་སྦེ་ཅ་ཆས་ཀྱི་གོང་ཚད་ལས་བརྒྱ་ཆ་50ཡང་རྩིས་རྐྱབ་སྟེ་བཏབ་དགོཔ་ཨིན་མས། དེ་འབདཝ་ལས་ལས་སྡེ་དེ་གིས་ཉེས་བྱ་དངུལ་ཀྲམ་ས་ཡ་75དེ་ཅིག་སྤྲོད་དགོཔ་ཐོན་ནི་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལ་བ་ཅིན་ཚོང་ལས་དེ་གིས་ཁྲལ་ལས་ཟུར་བའི་མ་དངུལ་ས་ཡ་15དེ་ངན་ལས་བཀག་དམ་ལྷན་ཚོགས་ཀྱིས་ཞིབ་དཔྱད་འབད་ནི་འགོ་བཙུགས་པའི་སྐབས་ལུ་བཏབ་སྟེ་འདུག་ཟེར་ཨིན་མས། དེ་ཉེས་འཛུགས་ཅན་གྱིས་འབད་བ་ཅིན་ཁོ་གིས་ཁྲལ་མ་བཏབ་མི་དེ་ཤེས་བཞིན་མཐོང་བཞིན་མེན་པར་མ་ཤེས་པར་ལུས་སོངམ་ཨིན་རུང་དེ་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ངོས་ལེན་མེདཔ་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་བཀོད་མི་ནང་ལུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ལུ་སྣུམ་འཁོར་གསལ་སྟོན་འབད་མི་མི་ངོམ་དེ་གིས་སྤྱི་ལོ་2019ལུ་འབྲེལ་ཡོད་འགོ་དཔོན་ཚུ་ལུ་སྣུམ་འཁོར་གསལ་སྟོན་མ་འབད་བའི་སྐོར་ལས་ཡོངས་འབྲེལ་གྱི་ཐོག་ལས་སྙན་ཞུ་འབད་ནུག་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཉེས་འཛུགས་ཅན་དེ་བཟུང་དགོ་པའི་སྐོར་ལས་ཡང་ཞུ་བ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་ཁྲལ་བཏབ་ནི་གི་ཞག་དུས་འདི་ཟླཝ་གཅིག་གི་ཕར་འགྱངས་འབད་དེ་འབད་འདུག། ཏེ་ལས་ཁུངས་འདི་དང་འཁྲིལཝ་ད་ལུ་དེ་ཡང་འགྲོ་འགྲུལ་བཀག་དམ་ལུ་བརྟེན་ཏེ་ཡིག་ཆ་ཚུ་བསྡུ་ལེན་འབད་ནི་དང་སྟབས་མ་བདེཝ་བྱུང་ཡོད་ནི་དེ་གིས་ཨིནམ་སྦེ་བཀོད་ནུག། དེ་འབདཝ་ལས་རང་སོའི་འབབ་ཁུངས་ཀྱི་ཁྲལ་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་ཟླ་མཇུག་ཚུན་ཚོད་དང་ཚོང་སྡེ་དང་ལས་འཛིན་གྱི་ཁྲལ་བཏབ་ནི་གི་ཞག་དུས་འདི་སྤྱི་ཟླ་བཞི་པའི་ཟླ་མཇུག་ཚུན་ཚོད་ཨིན་པས་ཨིན་མས། ཞག་དུས་བརྗེ་ཞིནམ་ལས་ཏེ་ཁྲལ་བཏབ་མི་ཚུ་ལུ་ཉེས་བྱ་ཕོག་ནི་ཨིནམ་མ་ཚད་ཁྲལ་བཏབ་དགོ་མི་དེ་གུ་སྐྱེད་ཡང་ཕོགཔ་ཨིན་མས། ཁྲལ་ཁམས་གཅིག་ཁར་ཁཝ་ཤུགས་སྦེ་རྐྱབ་མི་དེ་གིས་རྒྱལ་ཁབ་ནང་འཁོད་ལུ་ལ་ནོར་འཚོ་སྟེ་སྡོད་མི་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་སྦེ་ཡོདཔ་ཨིན་མས། ཏེ་ཐིམ་ཕུག་ལུ་དར་དཀར་ལ་རྒེད་འོག་ནང་ལུ་ཁྱིམ་གུང་པ་35དེ་ཅིག་གི་ལ་ནོར་50དེ་ཅིག་ལ་ལུ་ཤི་ལ་ལུ་ག་སོང་ཡང་མེདཔ་སྦེ་འགྱོ་སྟེ་ཡོདཔ་ཨིན་མས། རྒེད་འོག་དེ་ནང་ལས་མི་སེར་ཅིག་གིས་ཁཝ་ནང་ལས་ཕར་ལ་ནོར་ཚུ་འཚོལ་ས་མཐོངམ་ཨིན་མས། ཏེ་ཁོང་ལ་ལུ་ཅིག་གིས་ལ་ནོར་ཚུ་འཚོལ་ནི་གི་དོན་ལུ་ག་དེ་དྲག་དྲག་རྩ་འགེངས་ཏེ་འབད་རུང་ལ་ནོར་ལ་ལུ་ཅིག་མཇལ་ཆ་མ་ཐོབ་ལས་བརྟེན་ཤི་སྟེ་ཡོདཔ་སྦེ་མཐོང་ནུག། ཏེ་དེ་སྦེ་ལ་ནོར་ཤི་མི་ཚུ་རང་བཞིན་གྱིས་སྦེ་ཤིཝ་ཨིནམ་ལས་དེ་ལུ་རྒུད་འཐུས་ཀྱི་ཐོབ་ལམ་མེདཔ་ཨིན་མས། ལ་ནོར་ལ་ལུ་ཅིག་ཐོབ་སྟེ་འབད་རུང་ཁཝ་ནང་ཐོག་ལུས་ཏེ་ཡོདཔ་ཨིན་མས། རྒེད་འོག་འདི་ནང་ཁྱིམ་གུང་པ་43ལུ་ལ་ནོར་4000དེ་ཅིག་ཡོདཔ་ད་དེ་ཡང་ཝང་འབྲོག་དང་དུང་འབྲོག་དེ་ལས་རྒྱལ་ཐང་ལ་སྤྱི་འོག་གི་མི་སེར་ཚུ་གིས་ལ་ནོར་འཚོ་སྐྱོང་འབདཝ་ཨིན་མས། ཏེ་དར་དཀར་ལ་རྒཔོ་གིས་སླབ་མི་ནང་ཁཝ་གི་སྟུག་ཚད་ཉུང་ཤོས་ཕིཊ་5དེ་ཅིག་ཆགས་ནུག་ཟེར་ཨིནམ་ད་དེ་ལས་བརྟེན་ལ་ནོར་འཚོལ་ནི་དེ་ཡང་གནས་སྟངས་ལཱ་ཁག་ཅིག་སྦེ་ཐོན་ཏེ་ཡོད་ཟེར་བཤད་ཅི། ས་གོ་དེ་ཚུ་ནང་ཁཝ་རྐྱབ་རྐྱབ་ས་ཉིནམ་བདུན་འགྱོ་ཡོདཔ་ཨིན་མས། ཏེ་ད་ལྟོ་ང་ར་གི་མི་སེར་ཚུ་གི་ཁ་ཐུག་ལས་ཏེ་ང་ལུ་གནས་ཚུལ་སླབ་དོ་བཟུམ་སྦེ་འབད་བ་ཅིན་ཏེ་ད་མང་ཆེ་ཤོས་ཅིག་ཏེ་ད་གཡག་ཧ་ལམ་ཏེ་100ཡོད་མི་ཆ་ཁྱབ་འདི་ཏེ་ད་ལྟོ་ཏེ་ཧ་ལམ་60 70དེ་ཅིག་ཏེ་ཐོབ་སྟེ་ཡོད། ཧ་ལམ་11དེ་ཅིག་ཏེ་ད་ལྟོ་ཡང་ཐོབ་མ་ཚུགས་པར་ཡོད་ཡོད་ཟེར། ཏེ་ད་འདི་ཚུ་ཁཝ་ནང་ལུ་ཏེ་སྦྱིན་སྦེ་ཤི་སོཔ་ཨིན་ན་ཏེ་ཨ་ནི་ཏེ་ལེགས་ཤོམ་སྦེ་ཧ་གོ་མ་ཚུགས། ཏེ་ད་ལྟོ་ནོར་འདི་ཚུ་ཏེ་འཚོལ་བའི་སྒང་ར་ཡོད་ཡོད་ཟེར། ཐིམ་ཕུག་རྫོང་བདག་གིས་སླབ་མི་ནང་ཁཝ་ཤུགས་སྦེ་རྐྱབ་མི་དེ་གིས་ཁོང་གི་ཁ་ཐུག་ལས་གནས་སྟངས་འདི་དབྱེ་ཞིབ་འབད་མ་ཚུགས་ཟེར་ཨིན་མས། རྒེད་འོག་འདི་ནང་ལ་ནོར་འཚོ་མི་ཚུ་གི་དོན་ལུ་འཚོ་བ་སྐྱོང་ནི་གི་གཞི་ངོ་མ་ར་ལ་ནོར་ཚུ་ཨིན་མས། ད་རེས་དེ་བཟུམ་མའི་གནས་སྟངས་ནང་ཁོང་གི་ཁ་ཐུག་ལས་འབད་ཚུགསཔ་ཟེར་རུང་སེམས་ཅན་དེ་ཚུ་མ་ཤི་བར་མགྱོགས་པ་ར་ལོག་སྟེ་ལྷོད་པའི་རེ་བ་བསྐྱེད་སྡོད་ནི་དེ་ར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཁྲལ་ཁམས་གཅིག་ཁར་ཁཝ་ཤུགས་སྦེ་རྐྱབ་མི་དེ་གིས་མགར་ས་རྫོང་ཁག་ཁ་སྟོད་དང་ཁ་སྨད་རྒེད་འོག་ནང་ལུ་མི་སེར་སོ་ནམ་པ་ཚུ་གི་སྔོ་ཚལ་ཤེལ་ཁྱིམ་ཚུ་མེདཔ་བཏང་སྟེ་ཡོདཔ་ལས་ཚ་གྱང་ལངས་ཏེ་སྦེ་འདུག། དེ་སྒང་རྒེད་འོག་གཉིས་ཀྱི་ནང་ལུ་སོ་ནམ་པ་ཚུ་གི་སྔོ་ཚལ་ཤེལ་ཁྱིམ་100མ་ལངམ་ཅིག་མེདཔ་བཏང་སྟེ་ཡོདཔ་ཨིན་མས། ཏེ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ས་གནས་དེ་ནང་གི་སོ་ནམ་པ་ཚུ་གིས་སྔོ་ཚལ་ཤེལ་ཁྱིམ་ཚུ་ནང་ལུ་ཨེ་མ་གི་ལྕམ་བཏབ་དོ་ཡོདཔ་ཨིན་མས། ཁཝ་རྐྱབ་པའི་སྐབས་སྔོ་ཚལ་ཤེལ་ཁྱིམ་གྱི་ལྕགས་ཚུ་རྐུབ་བཏང་སྟེ་ཡོད་པའི་ཁར་ཆུ་ཤོག་ཚུ་པེག་འགྱོ་སྟེ་ཡོདཔ་ཨིན་མས། དེ་འབདཝ་ལས་དུས་ཅི་ས་གནས་དེ་ནང་གི་སོ་ནམ་པ་ཚུ་གིས་ཨེ་མ་གི་ཐོན་སྐྱེད་ཚུ་ག་དེ་སྦེ་བཏོན་ཚུགསཔ་ག་ཟེར་བའི་ཚ་གྱང་ཡོདཔ་ཨིན་མས། དེའི་ཚེ་ཁཝ་རྐྱབ་པའི་སྐབས་ཁཝ་ཤུགས་ར་མགར་ས་ལུ་རྐྱབ་ཡོདཔ་ད་དེ་ཡང་ཁཝ་སྟུག་ཚད་སེན་ཊི་མི་ཊར་50ཆགས་ཡོདཔ་ཨིན་མས། རྫོང་ཁག་དེ་ནང་ལུ་ཁཝ་ཤུགས་ར་དེ་ཚེ་རྐྱབ་མི་དེ་ཨིནམ་ད་དེ་གིས་སྦེ་སྔོ་ཚལ་ཤེལ་ཁྱིམ་ཚུ་མེདཔ་བཏང་ཡོདཔ་ཨིན་མས། ཨིན་རུང་སྔོ་ཚལ་ཤེལ་ཁྱིམ་ཚུ་ནང་ཡོད་པའི་ཚོད་བསྲེ་གི་རིགས་ཚུ་མེདཔ་མ་བཏངམ་ཨིན་མས། རྒེད་འོག་གཉིས་ཀྱི་ནང་ལུ་ཁྱིམ་གུང་པ་170དེ་ཅིག་ཡོདཔ་ད་ཡུདཔ་ཅིག་ཁྱིམ་གུང་པ་ག་ར་ལུ་སྔོ་ཚལ་ཤེལ་ཁྱིམ་ར་ཡོདཔ་ཨིན་མས། སྔོ་ཚལ་ཤེལ་ཁྱིམ་ཚུ་ཡང་སྤྱི་ལོ་2017ལས་སོ་ནམ་པ་ཚུ་གིས་ཟད་འགྲོ་20%བཏོན་ཏེ་བཀྲམ་སྤེལ་འབད་ནི་འགོ་བཙུགས་ཡོདཔ་ཨིན་མས། ཏེ་ཨ་ནི་སྔོ་ཚལ་ཤེལ་ཁྱིམ་ལ་ལུ་ཅིག་གོང་ཚད་མཐོ་ཤོས་ར་དངུལ་ཀྲམ་70000ལྷགཔ་རེ་གནས་མི་ཚུ་ཨིན་མས། སྔོ་ཚལ་ཤེལ་ཁྱིམ་ཚུ་ཡང་གཞུང་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལས་མ་དངུལ་གྱི་རྒྱབ་སྐྱོར་འབད་དེ་བཀྲམ་ཡོདཔ་ཨིན་མས། སོ་ནམ་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ལྕགས་རྐུབ་བཏང་མི་ཚུ་ཉམས་བཅོས་འབད་ཚུགས་ཟེར་ཨིན་རུང་ཆུ་ཤོག་ཧྲལ་འགྱོ་མི་ཚུ་བཟོ་མི་བཏུབ་ནི་མས་ཟེར་བཤད་ཅི། མི་ཚུ་གིས་སླབ་མི་ནང་མགར་ས་ལུ་ཁཝ་རྐྱབ་སྟེ་ར་ཡོདཔ་ལས་འགོ་དཔོན་ཚུ་གིས་གནོད་སྐྱོན་རྐྱབ་སྟེ་ཡོད་མི་ཚུ་བརྟག་ཞིབ་འབད་མ་ཚུགས་པར་ལུས་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཧཱ་ལུ་ད་རེས་ལམ་རྒྱ་སྐྱེད་ཀྱི་ལཱ་འབད་བའི་སྒང་ཡོད་མི་དེ་གིས་ཆུ་འཛོམས་དང་ཧཱ་གི་གཞུང་ལམ་བདའ་སྟེ་སྡོད་མི་ཚུ་ཚ་གྱང་ལང་དགོཔ་ཐོན་ཏེ་སྦེ་འདུག། ཏེ་ཀི་ལོ་མི་ཊར་50འབད་མི་གཞུང་ལམ་འདི་བདའ་སྟེ་རྒྱ་སྐྱེད་ཀྱི་ལཱ་ཚུ་སྤྱི་ལོ་2016ལས་འགོ་བཙུགས་ཏེ་སྦེ་ཡོདཔ་ཨིན་མས། ས་བཅད་ནི་གི་ལཱ་ཚུ་ལས་བརྟེན་ཏེ་གིས་སྦེ་གཞུང་ལམ་གྱི་སྦོ་ལོགས་ཁ་ལས་ཕར་ས་ཆ་གྱེན་བཀོ་རྐྱབ་སྟེ་ཡོད་པའི་གི་ཁྱིམ་ཚུ་གི་གྱངས་གུ་གནས་དོ་ཡོདཔ་ཨིན་མས། དེ་ནང་ལས་གནས་སྟངས་འདི་ས་དམར་རྒེད་འོག་གི་བྱེང་ཀ་ན་དང་བ་ལམ་ན་གཡུས་ཚན་ཚུ་ནང་ལུ་འཚུབ་འཚུབ་ཅིག་སྦེ་ཐོན་ཏེ་སྦེ་འདུག། དེ་ཡང་ལམ་བསལ་མི་ལས་འགུལ་དེ་གིས་ས་བཅད་ནི་གི་ལཱ་ཚུ་མཇུག་བསྡུ་ཅི་ར་རྩིགཔ་ཚུ་མ་རྐྱབ་པར་བཞག་མི་ལུ་མི་ཚུ་སེམས་མ་དགའ་བར་འབད་འདུག། ཧེ་མ་འབད་བ་ཅིན་མི་ཚུ་ལུ་རྩིགཔ་འདི་ཚུ་དེ་འཕྲོ་ལས་རྐྱབ་བྱིན་འོང་ཟེར་སླབ་སྟེ་ཡོདཔ་ཨིན་མས། ས་གནས་འདི་ཁར་སྡོད་མི་ཆ་ཁྱབ་ཁོང་གི་ཁྱིམ་ཚུ་རམ་མི་འགྱོ་ག་མནོ་སྟེ་ཚ་གྱང་ལངམ་ལང་ས་སྡོད་དོ་ཡོདཔ་ཨིན་མས། ཏེ་ཁོང་གི་ཁྱིམ་གྱི་གདོང་ཁ་ལས་ཕར་སི་གེ་ཚུ་མཐོང་ཚུགསཔ་མ་ཚད་ཁོང་ལ་ལུ་ཅིག་གིས་སླབ་མི་ནང་ཁྱིམ་གྱི་གྱང་ཚུ་གུ་ཡང་ག་དམ་ཕོག་སྟེ་ཡོད་ཟེར་ཨིན་མས། ད་རུང་ས་གཞི་ཚུ་ཡང་རུད་ཆད་དེ་འབག་དོ་ཡོདཔ་ད་ཁོང་ལ་ལུ་ཅིག་གིས་ཨེ་པཱལ་གྱི་ཤིང་ཚུ་ཡང་ས་རུད་ཀྱིས་ཕྱགས་འབག་ནུག། གནད་དོན་འདི་ཚུ་གི་སྐོར་ལས་མི་སེར་ཚུ་གིས་རྫོང་ཁག་བདག་སྐྱོང་ལུ་ཚར་ལེ་ཤ་ཅིག་ར་ཞུ་བ་ཕུལ་ནུག། ཨེ་པཱལ་གྱི་མི་འདུག་ལགས། ཏེ་ཤིང་མ་འགྱོཝ་མས། ཏེ་ང་བཅས་ཀྱིས་སླབ་སྟེ་མི་ཉམ་ཆུང་བའི་ཤིང་ལས་ཁྱེད་ཀྱིས་ཉེན་ཁ་བཏང་ཡང་མིན་འདུག་ལགས། ཌང་ཊལ་གྱི་ང་གིས་ནི་ཚར་གཉིས་ཚར་གསུམ་ར་ཞུ་ཡི་ལགས། ཚར་གཅིག་ནང་ལས་ཡར་ང་རའི་ཁྱིམ་ཡར་གདོང་ཁ་ཏེ་ཏེ་ཏེ་ཨིན་ལགས། ཏེ་དེ་ལས་ཏེ་ཁོང་གིས་རྐྱབ་ནི་རྐྱབ་དགོ་ཟེར་ཏེ་མོ་བཱའིལ་ལས་འདི་ཚར་ཏེ་མོ་བཱའིལ་ལས་མི་རྐྱབ་པས་ལགས། རོགས་ཁ་ཡི་རྒྱུས་ཡོད་པའི་མི་ཚུ་འབདན་ཏེ་ཁོང་ཚར་ཏེ་རྐྱབ་ནི། ནཱ་ལས་པུ་ར་སི་གི་ཏོ་ནཱ་མ་ཁྱིམ་པུ་ར་ཕུལ་མ་ཕུལ་མ་འབག་ཡར་སོ་ཡི་ལགས། ཨ་ནཱ་ཕར་ཁ་ཡར་སོ་ཡི་ལགས། ཝོལ་རྐྱབ་གེ་སླབ་ད་ཝོལ་ཡང་རྐྱབ་ནི་མིན་འདུག། ཏེ་དེ་ལས་ཁྱབ་རྐྱབ་དགོ་ནཱ་མ་ས་ཧ་ལམ་འབག་ཡར་སོ་ཡི་ལགས། ད་ལམ་རྒྱ་སྐྱེད་ཀྱི་ཐད་ཁར་ལྷོདཔ་ད་ལུ་ལམ་རྒྱ་སྐྱེད་འོངམ་མས། ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་དང་ང་བཅས་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་གནོད་པ་སྦོམ་སྦེ་ར་རྐྱབ་སྟེ་ཡོད་ཟེར་ཞུ་དོ་ལགས། བར་ལམ་ནང་གི་སྤྱི་འོག་གི་བཟུམ་ཅིག་འབད་བ་ཅིན་ཏེ་ཆུ་ཚད་དམ་ས་ཨ་ཙི་ཅིག་མང་སུ་ཅིག་སྦེ་ཡོད་ཟེར་ཞུ་དོ། ཏེ་ཨ་ནི་འབད་འབད་སྒང་ལས་རྩིགཔ་འདི་རྐྱབ་མ་བྱིནམ་ད་ལུ་ཏེ་ལ་ལུ་ཁྱིམ་མི་དབང་ཚ་ཚ་དབང་ཚ་ཚ་གི་ཏེ་གནས་སྟངས་ཏེ་གཉིས་སུ་ཅིག་ར་ཡོད་ཡོད་ཟེར་ཞུ་དོ་ལགས། ཏེ་དེ་ལས་ཞིང་ཆད་རྒྱུ་ཨ་ནི་བཟུམ་འབད་བ་ཅིན་ཏེ་གུང་པ་བཅུ་ཐམ་ལས་ལྷག་སྟེ་སྦེ་ཏེ་ཨ་ནི་བཟུམ་གྱི་ཏེ་དཀའ་ངལ་འཕྲད་དེ་ཡོད་ཡོད་ཟེར་ཞུ་དོ་ལགས། ཧེ་མ་རྫོང་བདག་བཞུགས་པའི་གི་སྐབས་སུ་འབད་བ་ཅིན་ཏེ་ཁྱིམ་གདོང་ཁ་བ་ས་བཅད་ཅིག་འདི་ཚུ་ཡོད་པ་ཅིན་དེ་འཕྲོ་ལས་ར་ཁོང་གིས་ཏེ་ཨ་ནི་ཝཱལ་རྐྱབ་སྟེ་གི་ཡོད་ལགས། ཏེ་ཨིན་དེ་འབད་ཟེར་ཅི་རུང་ད་ལྟོ་འབད་འབདཝ་ད་ད་ཟླཝ་དྲུག་བདུན་ཨ་ནི་སྦེ་ཡར་སོང་རུང་ད་ལྟོ་བར་ན་ཝཱལ་མ་རྐྱབ་ཡོད་ལགས། ཏེ་ང་བཅས་ཀྱིས་ད་ཁོང་ཌེན་ཊག་འདི་ཚུ་ལུ་ཁོང་ལུ་སླབ་པ་ཅིན་ཏེ་ཁོང་གིས་དེ་འཕྲོ་ལས་ར་ནད་ཡམས་འདི་ལུ་ཁམས་བསྐྱེད་དེ་ཨིན་པས། གཙོ་བོ་མི་སེར་ལུ་གནམ་མེད་ས་མེད་ཐོ་ཕོག་དོ་ཟེར་ཞུ་ནི་ལགས། ཁྱིམ་གསརཔ་འདི་ད་ལམ་རྒྱ་སྐྱེད་ཏོག་འབག་འགྱོ་འབད་ཞིནམ་ད་ང་ལུ་སྟབས་མ་བདེཝ་ཅིག་ཐོན་ཡི་ལགས། ཨ་ནི་ས་འདི་ཚུ་ག་ཡི་ག་འགྱོ་སྦེ་ཏེ་ཨ་ནི་འབད་ནི་འདི་ང་ལུ་ང་སྤོ་མ་ཚུགས་ལགས། ས་འདི་ཚུ་ག་ཡི་ཨ་ནི་བཟོ་བཟོཝ་ཨིན་པས་ལགས། ཧེ་མ་མཐོང་མེད་པས་ལགས། ཨ་ནི་དེམ་སྦེ་ཨིན་པས། ཏེ་ཨ་ནི་མཐོང་སྦེ་བཟོ་ཡ་གི་ས་སྤོག་མར་བླུགས་སྦེ་ཏེ་ཨ་ནི་འབདཝ་ད་ཨ་ནི་གིས་ག་འགྱོཝ་མས་ལགས། ཨ་ནི་འབད་ནི་འདི་གིས་ཏེ་ཝཱལ་ཅིག་རྐྱབ་གནང་ཟེར་ཞུ་ཡི་ལགས། ཁ་ཙ་ཁ་ཉིནམ་བཀྲ་ཤིས་རྫོང་བདག་ལུ་ཡང་ཟླཝ་བཞི་དེམ་ཅིག་ཡར་སོ་ཡི་ལགས། ཏེ་ད་ལྟོ་ག་ནི་མིན་འདུག་ལགས་ལན་ཟེར། ད་རུང་མི་ཚུ་གིས་འབད་བ་ཅིན་གནོད་པ་བྱུང་ཡོད་མི་ཁྱིམ་ཚུ་ལུ་རྩིགཔ་རྐྱབ་བྱིན་ནི་ནང་ལུ་ཡང་ཤོ་ཚུང་མིན་འདུག་ཟེར་ཨིནམ་མ་ཚད་ཧེ་མ་ལམ་གྱི་དཔག་ཚད་བཀལ་ཏེ་ཡོད་མི་དང་ཡང་མི་འཁྲིལ་བས་ཟེར་ཨིན་མས། ད་ཝཱལ་གྱི་ཐད་ཁར་ལས་འབད་རུང་ད་ཨ་ཙི་ཅིག་ཁ་ཡོད་ཏེ་ཨ་ནི་བཟུམ་འབད་མི་འདི་ཚུ་ལུ་རྒྱུས་ཡོད་འབད་མི་འདི་ཚུ་འབད་བ་ཅིན་ག་དེ་སྦེ་ཨིན་ན་ཧ་མི་གོ་ལགས། ལ་ལུ་ཅིག་ས་ཁོངས་ནང་ཐོབ་སྟེ་འདུག། མ་གཞི་གིས་འདི་འདྲ་མཉམ་སྦེ་ཐོབ་དགོཔ་འདུག་སྨོ་ལགས། ཏེ་དེ་ལས་ལ་ལུ་ཅིག་གིས་འབད་བ་ཅིན་ཁྱིམ་གྱི་གདོང་ཁ་ལས་མར་བཅད་དེ་ཡོད་ལགས། ཏེ་ལ་ལུ་ཅིག་གི་ཐད་ཁར་ཡོདཔ་སྒང་ལས་ཁྱིམ་གདོང་ཁ་བ་ཕོགཔ་མས། འདི་ཁྱིམ་ལུ་གནོད་ནི་མས་ཟེར་མར་ལམ་འོག་ལུ་བཅད་དགོ་པས་ཟེར་ཏེ་དེ་སྦེ་ཡོད། དེ་ང་བཅས་ཧ་མ་གོ་ཨ་ཙི་ཅིག་མགུ་འཐོམ་སི་སི་འགྱོ་ཡི་ཟེར་ཞུ་དོ་ལགས། ཧཱ་རྫོང་བདག་རབ་རྒྱས་སྟོབས་ལྡན་གྱིས་སླབ་མི་ནང་ལཱ་འདི་ཚུ་དན་རྟགས་ལས་འགུལ་གྱིས་འབད་དོ་ཡོདཔ་ལས་གནད་དོན་ག་རའི་སྐོར་ལས་རྫོང་ཁག་བདག་སྐྱོང་གིས་སླབ་མི་ཚུགས་ཟེར་ཨིན་མས། ཏེ་ས་འཇལ་ནིའི་ལཱ་ཚུ་རྐྱངམ་ཅིག་རྫོང་ཁག་བདག་སྐྱོང་གིས་འབདཝ་ཨིན་མས། ཨིན་རུང་རྫོང་བདག་གིས་སླབ་མི་ནང་རྫོང་ཁག་གི་ཁ་ཐུག་ལས་དན་རྟགས་ལས་འགུལ་དང་གཅིག་ཁར་ཁ་སླབ་དོ་ཡོདཔ་མ་ཚད་མི་སེར་ཚུ་ལས་ཉོགས་བཤད་ལྷོད་མི་ཚུ་དེ་འཕྲོ་ལས་དན་རྟགས་ལས་འགུལ་ལུ་བཏང་དོ་ཟེར་ཨིན་མས། ལམ་གྱི་དཔག་ཚད་ཀྱི་ཐད་ལུ་རྫོང་ཁག་གིས་སླབ་མི་ནང་ཧེ་མ་འགོ་འདྲེན་འཐབ་མི་ས་འཇལ་གྱི་ལཱ་འདི་སྔོན་འགྲོའི་ས་འཇལ་རྐྱངམ་ཅིག་ཨིནམ་ད་ཤུལ་ལས་ཉེན་ཁ་གི་དབྱེ་ཞིབ་ཚུ་འབད་ཞིནམ་ལས་དགོས་མཁོ་དང་བསྟུན་དཔག་ཚད་ཚུ་སོར་དགོཔ་ཐོན་ཡི་ཟེར་ཨིན་མས། ད་རུང་རྫོང་བདག་གིས་བཤད་མི་ནང་ས་བཅད་ནིའི་ལཱ་ཚུ་སྤྱི་ལོ་2019ལུ་མི་མང་དང་གཅིག་ཁར་གྲོས་བསྟུན་འབད་བའི་སྐབས་མི་སེར་ཚུ་གིས་ཁ་འཆམ་སྟེ་ཡོད་མི་དང་འཁྲིལ་ཏེ་ར་འགོ་འདྲེན་འཐབ་དོ་ཟེར་ཨིན་མས། ཨིན་རུང་མི་སེར་ཚུ་གིས་ཕུལ་མི་ཉོགས་མེད་ཡི་གུ་གི་དོན་ཚན་གཅིག་ནང་དབང་འཛིན་ཚུ་གིས་གནོད་པ་བྱུང་ཡོད་པའི་ས་གོ་ཚུ་ནང་རྩིགཔ་འདི་ཚུ་དེ་འཕྲོ་ལས་ར་རྐྱབ་གནང་དགོ་པའི་ཞུ་བ་འབད་དེ་འདུག། ད་རུང་ཡི་གུ་འདི་ནང་དབང་འཛིན་ཚུ་གིས་ས་ཚབ་དང་གཞན་མི་རྒུད་འཐུས་ཚུ་ཡང་གནང་དགོ་པའི་བཀོད་དེ་འདུག། ཏེ་རྫོང་ཁག་ས་ཆ་ཐོ་བཀོད་འགོ་དཔོན་གྱིས་སླབ་མི་ནང་ས་བཅད་ནིའི་ལཱ་ག་ར་མཇུག་བསྡུ་ཚར་ཞིནམ་ལས་རྐྱངམ་ཅིག་མི་སེར་ཚུ་ལུ་རྒུད་འཐུས་ཚུ་བྱིན་འོང་ཟེར་བཤད་ཅི། ཧཱ་རྫོང་བདག་གིས་སླབ་མི་ནང་གནད་དོན་འདི་ཚུ་གི་སྐོར་ལས་དན་རྟགས་ལས་འགུལ་གྱིས་ཡང་ཧ་གོ་སྟེ་འབད་རུང་ད་རེས་འགྲོ་འགྲུལ་བཀག་དམ་དང་གནམ་གཤིས་བསིལ་དྲགས་འབདཝ་ལས་ལཱ་ཚུ་ཡུན་འགྱངས་སྦེ་ལུསཔ་མས་ཟེར་ཨིན་མས། ཁོ་གིས་སླབ་མི་ནང་རྫོང་ཁག་བདག་སྐྱོང་དང་དན་རྟགས་ཀྱིས་གནམ་བྱཱར་མ་རནམ་ཅིག་ལས་རྩིགཔ་ཚུ་རྐྱབ་འོང་ཟེར་ཨིན་མས། ཏེ་ཉེན་ཁ་གི་དབྱེ་ཞིབ་གུ་གཞི་བཞག་སྟེ་གཙོ་རིམ་དང་འཁྲིལ་ཏེ་ཁྱིམ་དག་པ་ཅིག་གི་དོན་ལུ་རྩིགཔ་ཚུ་རྐྱབ་བྱིན་ཏེ་ཡོད་ཟེར་ཨིན་མས། ཨིན་རུང་མི་སེར་ཚུ་གིས་འབད་བ་ཅིན་ཁྱིམ་གཞན་མི་ཚུ་ཡང་ཉེན་ཁ་འདི་ཅོག་ར་འཐདཔ་སྦེ་ཡོད་ཟེར་བཤད་ཅི། འདི་དང་གཅིག་ཁར་དན་རྟགས་ལས་འགུལ་གྱིས་དགོས་མཁོ་བའི་རྩིས་ས་མཁོ་མངགས་འབད་དེ་འདུག་ཟེར་ཨིནམ་ད་འདི་ཡང་ཕུན་ཚོགས་གླིང་ལུ་འགྲོ་འགྲུལ་བཀག་དམ་འདི་ཡངས་ཆག་བཏངམ་ཅིག་རྩིས་ས་ཚུ་ཧཱ་ལུ་ལྷོད་ནི་ཨིན་པའི་ལོ་རྒྱུས་འདུག། ང་བཅས་རྒྱང་བསྒྲགས་ཀྱིས་དན་རྟགས་ཀྱི་འགོ་དཔོན་ཚུ་དང་འབྲེལ་བ་འཐབ་སྟེ་འབད་རུང་བརྡ་དོན་ག་ནི་ཡང་བྱིན་མ་བཏུབ་ཨིན། ད་རུང་ས་གནས་ཀྱི་མི་སེར་ཚུ་གིས་རྩིས་སའི་ལཱ་གི་སྤུས་ཚད་ག་དེ་སྦེ་འོང་ག་ཟེར་དྲི་བ་བཀོད་དོ་ཡོདཔ་ད་འདི་ཡང་རྩིས་ས་ཕལ་ཆེར་100་ལས་བཅད་དེ་ཁྲིམས་འགལ་གྱི་ཐོག་ལས་བཙོངམ་མས་ཟེར་ཁ་ནས་བཀལཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཧཱ་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ།